རྫོང་ཁ་སློབ་ནི། རྫོང་ཁ་ལྷབ་སྦྱོང་། རིམ། ཕྲུ་གུ། སྦོམ། ཆུང་ཀུ། ས་སྟོང་། ཁྱིམ། ནང་ན། ཕྱི་ཁར། རྐང་། སྟོང་། སེམས་དགའ། སེམས་སྐྱོ། དགའ། ངུ། གདོང་ཁ། རྒྱབ་ཁ། སྤང་། སྐམ། ཧིང་སངས་ས། ཁམས་ལོག་སི་སི། ཐག་རིང་ས། སྤོ་ལོ་ཁ། སྲབ་ཤོ་ཤོ། ཏུ་པ་པ། རྔམ། བཅུ། ཉི་མ། ནུབ་མོ། སྤུས། འབུམ། ཡར་འཛེག། མར་འབབ། Subscribe for more videos. Like and share.